དུས་གསུམ་སངས་རྒྱས་ཐམས་ཅད་ཀྱི། སྤྱི་གཙུག་ཁྱབ་བདག་དཔལ་ལྡན་བླ་མ་དམ་པའི་ཞབས་ཀྱི་པདྨོའི་རྡུལ། དྲི་མ་མེད་པ་ལ་མགོ་ཡིས་རབ་ཏུ་གཏུགས་ཏེ། གུས་པས་ཕྱག་འཚལ་ཞིང་གསོལ་བ་འདེབས་སོ། བྱིན་གྱིས་བརླབ་པར་མཛད་དུ་གསོལ། ལགས་སོ་ལགས། ཁ་ཙ་ལས་འགོ་བཙུགས་སྦེ་ང་བཅས་ཆོས་འབྱུང་བློ་གསར་རྣ་བའི་རྒྱན་ཟེར་མི་འདི་ཞུ་ནི་འགོ་བཙུགས་ཅི། ད་ཁ་ཙ་ནང་ལུ་ང་བཅས་ད་འགྲེལ་བཤད་རྐྱབ་ནི་གི་ཐད་ཁར་ལུ་ད་ར་ག་རོགས་ག་ལེ་ཤ་ཞུ་དགོཔ་ཐོན་སྦེ་ད་ཅི་མང་སུ་ཅིག་ཡར་སོ་ཡི། ད་དེ་འབད་ནི་འདི་གིས་ཆོས་འབྱུང་ཟེར་མི་འདི་གི་སྐོར་ལས་ད་ཅི་ཅིག་ཕར་ཞུ་མ་ཚུགས། ད་ཆོས་ཟེརཝ་ད་ལུ་རྒྱ་གར་གྱི་སྐད་ནང་ལུ་དྷརྨ། ད་བོད་སྐད་ནང་ལུ་ཚུར་བསྒྱུར་བའི་སྐབས་སུ་ད་ཆོས་ཟེར་མི་འདི་ཨིན། ད་ཆོས་ཟེར་མི་འདི་ཆོས་ནི་ཤེས་བྱ་ལམ་དང་ནི། མྱ་ངན་འདས་དང་ཡིད་ཀྱི་ཡུལ། གསུང་རབ་ཚེ་དང་བསོད་ནམས་དང་། རྒྱུ་སྦྱོར་ཉིད་དང་ཆོས་ལུགས་ལའོ། ཟེར་གསུངས་དོ་བཟུམ་སྦེ་ད་ཆོས་ཟེར་མི་འདི་གི་སྒྲ་འཇུག་པ་10ཡོད། ད་དེ་ཚུ་གི་ནང་ན་ལས་ད་ང་བཅས་ར་གི་དམ་པ་ཟེར་མི་འདི་གི་སྒྲ་འདི་ཐོབ་མི་ཐོབ་ཀྱི་ཁྱད་པར་ད་དེ་ཚུ་གི་ལོ་རྒྱུས་ལེ་ཤ་ཤེས་ནི་ཡོད། ཨིན་རུང་ད་ལྟོ་ང་བཅས་ནཱ་ལུ་ཆོས་འབྱུང་ཟེར་བའི་སྐབས་སུ་ད་སངས་རྒྱས་བཅོམ་ལྡན་འདས་ཀྱི་ཞལ་ནས་གསུངས་པའི་གི་ཆོས། ད་དེ་དང་འབྲེལ་བ་ཡོད་པའི་གི་ང་བཅས་ཀྱི་འཇིག་རྟེན་གྱི་སྣང་ཚུལ། ད་དེ་ཚུ་གི་སྔོན་མ་ག་དེ་སྦེ་བྱུང་ཡི་ག། དེ་ལས་རྒྱ་གར་ཡུལ་ནང་ལུ་ག་དེ་སྦེ་བྱུང་ཡི་ག། བོད་གངས་ཅན་གྱི་ལྗོངས་ནང་ལུ་ག་དེ་སྦེ་བྱུང་ཡི་ག། གཙོ་བོ་འདི་ང་བཅས་ཀྱི་འབྲུག་རྒྱལ་ཁབ་འདི་ནང་ལུ་ག་དེ་སྦེ་བྱུང་ཡི་ག། ད་དེ་ཚུ་གི་ལོ་རྒྱུས་འབད་ནི་འདི་གིས་ཆོས་འབྱུང་ཟེར་བཤདཔ་ཨིན་པས། ད་ཁ་ཙ་ང་བཅས་ཡར་འགོ་ལས་མར་ལུ་མཚན་དོན་དང་ཏེ་དེ་ཚུ་གི་སྐོར་ལས་འགྲེལ་བཤད་ཏེ་གང་ལ་གང་འཚམ་སྦེ་ཞུ་སྦེ་འབདཝ་ད་ལུ་ད་རུང་ང་བཅས་ར་ཚོགས་པ་ནང་ཡོད་མི་ཏེ་སྔོན་མ་ལས་ང་བཅས་ར་གི་ནང་པའི་གི་རིག་གཞུང་དང་ཏེ་འབྲེལ་བ་འཐབ་མ་ཚུགས་མི་འདི་ཚུ་ལས་ཏེ་ཧ་མི་གོ་མི་གོ་གི་ད་རྣམ་པ་སྣ་ཚོགས་ཅིག་ཏེ་ཤར་ཤར་འོང་། ད་དེ་བཟུམ་སྦེ་ར་ད་རེས་ང་བཅས་ནཱ་ལས་མར་ད་ཆོས་བརྒྱུད་དང་དེ་ཚུ་གི་ཏེ་འགྲེལ་བཤད་གང་འཚམ་རེ་རྐྱབ་སྟེ་ཕུལཝ་ད་ལུ་ཏེ་ད་རུང་ཏེ་ནཱ་ལུ་ཡང་ཨ་ཙི་ནཱ་བུ་ད་སྙིང་ལུ་ད་སེམས་ཁར་ག་ཅི་རེ་ཨིན་ཏེ་ཐོནམ་ག་མི་ཤེས། ཏེ་ཨིན་རུང་ང་བཅས་མར་ཏེ་ནཱ་བུ་ནང་གསེས་གཞུང་ཁོ་ར་མར་ངོ་མ་ཤེས་ཏེ་འགྱོ་ནི་ལས་ཏེ་ནཱ་བུ་གིས་ཨ་ཙི་ཙི་ཧ་གོ་ཚུགསཔ་ཅིག་ནཱ་བུ་གིས་སེམས་ཁར་བཞག་ཚུགསཔ་ཅིག་ནམ་རྒྱུན་ནཱ་བུ་ལུ་ངོ་ད་ནཱ་བུ་གིས་ད་ཐུགས་ལུ་བཞག་བཞག་ནི་སྦེ་ད་ཧ་གོ་ཚུགསཔ་ཅིག་ཏེ་མར་ཁོ་རའི་གི་གཞུང་ངོ་མ་ཤེསཔ་ད་ཏེ་དེ་ཐོན། སངས་རྒྱས་ཀྱི་བསྟན་པ་ག་དེ་སྦེ་བྱུང་བྱུངམ་ཨིན་ན། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཆོས་རྒྱལ་ཁབ་ཟེར་ག་དེ་སྦེ་ཆགས་ཅི་ག། ཆོས་ག་དེ་སྦེ་བྱུང་ཡི་ག། བླམ་དགེ་བའི་བཤེས་གཉེན་འདི་ཚུ་ག་དེ་སྦེ་བྱུང་ཡི་ག། ད་དེ་ཚུ་གི་ལོ་རྒྱུས་འདི་ཚུ་རིམ་དང་རིམ་པ་བཞིན་དུ་སྦེ་ཐོནམ་ད་ལུ་ཏེ་ནཱ་བུ་ག་ར་གིས་མཁྱེན་ཚུགས་འོང་ཟེར་ནི་གི་རེ་བ་ཡོད། ད་ད་རེས་བཟུམ་ཅིག་འབད་ས་ཅིག་རུང་ང་བཅས་ཀྱི་དཔེ་ཆ་བཤད་ཐངས་ནང་ལུ་ད་ང་བཅས་ར་ད་ཆོས་པ་འདི་ཚུ་གིས་མ་མཁྱེན་མི་ད་ས་བཅད་ཟེར། ད་ཐོག་མར་ཀླད་དོན་བར་དུ་གཞུང་དོན་ཐ་མ་མཇུག་དོན་ཟེར་རྩ་བ་འདི་ཁག་གསུམ་ཨིན། ད་དེ་གི་ནང་ལས་དང་པོ་ཀླད་དོན་ཟེར་མི་འདི་ད་དེ་ནང་ལས་ད་ང་བཅས་ཀྱི་མཚན་དོན་ལོ་ཆོས་བརྒྱུད་ལོ་རྩོམ་པ་དམ་བཅའ་ལོ་ཟེར་བཤད་ནི་ཡོད། ད་ཁོང་གསུམ་གྱི་ནང་ལས་ད་མཚན་དོན་ཟེར་མི་འདི་དཔེ་ཆ་འདི་གི་མིང་འདི་ག་དེ་སྦེ་བཏགས་ཏེ་ཡོད་ག། ཨ་ནི་མིང་འདི་གི་དོན་དག་འདི་ཕར་འགྲེལ་བཤད་རྐྱབ་སྟེ་ད་ཕུལ་སྦེ་འབད་ཞིནམ་ལས་ད་དེ་མཚན་དོན་ཟེར་ཁ་ཙ་ཡང་ད་ལས་ཞུ་ས་ཨིན། ད་ད་རེས་ནཱ་ལུ་ཆོས་བརྒྱུད་ཟེར་མི་འདི་ཨིན། ད་ཆོས་བརྒྱུད་ཟེར་མི་འདི་ཡང་ཡུལ་གོང་མ་རང་གི་རྩ་བའི་བླ་མ་དང་ད་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་ལུ་ད་གསོལ་བ་བཏབ་སྟེ་ཕྱག་དང་མཆོད་པ་འདི་ཚུ་ད་ང་བཅས་ར་གི་ཚིག་གི་ཐོག་ལས་འབད་ཞིནམ་ལས་ཡང་ཕུལ་མི་འདི་ལུ་ད་ལྟོ་ནཱ་ལུ་ཆོས་བརྒྱུད་ཟེར་ཏེ་གོ་བ་འཇམ་ཏོང་ཏོ་ཅིག་འབད་བ་ཅིན་ད་ཨ་ནེམ་ཅིག་ཨིན། ད་མཆོད་པ་དེ་སྦེ་ཕུལ་དགོ་མི་འདི་སྟོན་ཅིང་བྱེད་པོའི་བསྟན་པ་ལ། མཆོད་པ་བྱེད་པ་འབྲལ་མེད་མིན། སྟོན་པ་དང་ནི་བསྟན་པ་ལ། དེ་ནི་བསྐྱེད་པར་བྱ་ཕྱིར་རོ་ཟེར་ཏེ་གསུངས་དོ་བཟུམ་འབད་ཞིནམ་ལས་ད་དེ་ཚུ་གི་ཁུངས་དང་དགོས་པ་དེ་ར་སོ་སོ་ཡོད། ང་བཅས་ར་འཇིག་རྟེན་གྱི་ལཱ་དང་བྱ་བ་ཅིག་བརྩམས་ཏེ་འབད་ས་ཅིག་རུང་ཏེ་དང་པ་ཡར་དཀོན་མཆོག་ལུ་མཆོད་པ་འདི་ཚུ་ཕུལ། དེ་ལས་ང་བཅས་ར་གི་ལཱ་དང་བྱ་བ་འདི་ལུ་ཞུགས་པས། དེ་བཟུམ་སྦེ་མཁས་པ་འདི་ཚུ་གིས་ཏེ་དཔེ་ཆ་འདི་ཚུ་བརྩམས་པའི་སྐབས་སུ་ཏེ་དང་པ་ཡར་བླ་མ་དང་དེ་ལས་དཀོན་མཆོག་གསུམ་ད་ཡི་དམ་མཁའ་འགྲོ་ཆོས་སྐྱོང་འདི་ཚུ་ལུ་ཏེ་མཆོད་པ་འདི་ཚུ་ཕུལ་སྦེ་འབད་ཞིནམ་ལས་ཏེ་དེ་ལས་མར་དཔེ་ཆ་བརྩམས་ནི་གི་བྱ་བ་འདི་ཚུ་ལུ་མར་ཞུགས་པས་པས། ད་དེ་འབད་ནི་འདི་གིས་སྐྱབས་རྗེ་དགེ་འདུན་རིན་ཆེན་གྱིས་ད་ལྟོ་ཆོས་འབྱུང་འདི་གི་ནང་ན་ལུ་ཡང་ད་དང་པ་ཡར་ལས་ཆོས་བརྒྱུད་དེ་སྦེ་གསུངས་ཏེ་འདུག། ད་ཆོས་བརྒྱུད་འདི་ཚུ་གི་དོན་དག་འདི་ད་མང་ཆེ་བ་འདི་ད་ང་བཅས་ཀྱིས་གོ་ནི་ཅིག་མེན་པས། ཏེ་ཨིན་རུང་ང་བཅས་ར་ཨ་ཙི་རེ་མར་འགྲེལ་བཤད་ཏེ་ག་ཤེས་གུ་ཤེས་རེ་མར་རྐྱབ་ཕུལ་ད་གེ་ཟེར་མནོ་བསམ་དེ་སྦེ་བཏང་སྦེ་ཡོད། ན་མོ་གུ་རུ་བྷྱོ་ཟེར། ད་ན་མོ་གུ་རུ་བྷྱོ་ཟེར་མི་འདི་རྒྱ་གར་གྱི་སྐད་ཀྱི་ཐོག་ལས་འབད་ཞིནམ་ལས་ད་རྩ་བའི་བླ་མ་ལུ་མཆོད་པ་བྱེདཔ་ཨིན་པས། ད་རྩ་བའི་བླ་མ་ལ་ཕྱག་འཚལ་ལོ་ཟེར་གྱི་དོན་དག་བཟུམ་ཅིག་བཤདཔ་ཨིན། ད་བླ་མ་རྣམས་ལ་ཕྱག་འཚལ་ལོ་ཟེར། ད་བླ་མ་རྣམས་ལ་ཕྱག་འཚལ་ཟེར་སྐབས་སུ་ད་བླ་མ་ཟེར་མི་འདི་ད་མ་གཞི་ང་བཅས་ར་ནཱ་བུ་གིས་མ་མཁྱེནམ་ཅིག་མེད། ད་ང་བཅས་གཞན་གྱིས་འདི་མཁྱེནམ་ཅིག་ཨིན། ང་བཅས་ཚོགས་པ་ནང་བཞུགས་མི་འདི་ཚུ་ཏེ་སྔོན་མ་བླ་མ་ཟེར་མི་འདི་གི་སྐོར་ལས་ལོ་རྒྱུས་ལེ་ཤ་ཞུ་ཡི། ད་ནི་རང་གིས་བླ་མ་ལུ་མཆོད་པ་བརྗོད། ཏེ་བླ་མ་ལུ་མཆོད་པ་བརྗོད་པའི་སྒང་ལས་བླ་མ་ཟེར་མི་འདི་ད་དེ་ནང་ལུ་སངས་རྒྱས། ད་སངས་རྒྱས་ཀུན་འདུས་དང་སྐུ་གསུམ་ཀུན་འདུས་མཆོག་གསུམ་ཀུན་འདུས་རྩ་གསུམ་ཀུན་འདུས་ཟེར་ད་ག་ར་བླ་མ་འདི་གི་ནང་ན་ལུ་ཚང་། ད་དེ་གི་ལེགས་སྦྱར་གྱི་སྐད་ཀྱི་ཐོག་ལས་ཏེ་མདོར་བསྡུས་པའི་ཚིག་གིས་འབད་ཞིནམ་ལས་ཏེ་ན་མོ་གུ་རུ་བྷྱོ་ཟེར་བླ་མ་ལུ་མཆོད་པ་བརྗོད། ད་གཉིས་པ་འདི་ནང་ལུ་ད་རྩ་བའི་བླ་མ་ལུ་མཆོད་པ་བརྗོད་པ་འདི་ཨ་ཙི་ཕར་རྒྱས་བཤད་པས། གང་གིས་རང་ནི་རིག་པའི་ཤེལ་གོང་དུ། འགོག་མེད་ཅི་ཡང་འཆར་བའི་གཟུགས་བརྙན་འབུམ། གཉིས་མེད་དབྱིངས་སུ་བསྡོམས་པའི་བཀའ་དྲིན་ཅན། མཚུངས་མེད་རིགས་ཀྱི་བདག་པོ་གཙུག་ན་མཆོད་ཟེར། ད་ཚིག་འདི་སྐྱབས་རྗེ་དགེ་འདུན་རིན་ཆེན་གྱི་གསུང་། ད་ཁོང་གནམ་མེད་ས་མེད་མཁས་པ་གྲུབ་པ་ཅིག་གིས་བརྩམས་བཞག་པའི་གི་གསུང་འདི་ལུ་ཏེ་ང་བཅས་ཀྱིས་འགྲེལ་བཤད་ཐད་རི་བ་རི་རྐྱབ་སྦེ་ཕུལ་ཚུགས་ག་ཟེར་བ་ཅིན་ད་དེ་ཐད་རི་བ་རི་ཤོབ་ཨིན། ད་ང་བཅས་ཀྱིས་ག་ཅི་འབད་མི་ཚུགས། ཨིན་རུང་ད་ང་བཅས་ཀྱིས་ཚིག་ཙམ་ཅིག་གི་གོ་བ་ཅིག་ལེན་སྦེ་འབད་ཞིནམ་ལས་ཏེ་མར་ཚར་ཅིག་བཤད་ཕུལ་བ་ཅིན། ད་གང་གིས་རང་གནས་རིག་པའི་ཤེལ་སྒོང་དུ་ཟེརཝ་ད་ལུ་ད་དང་པོ་གང་གིས་ཟེར་མི་འདི་སྐྱབས་རྗེ་དགེ་འདུན་རིན་ཆེན་གྱི་རྩ་བའི་བླ་མ་གང་གིས་ཟེར། ད་དེ་ཚུ་ང་བཅས་ར་སྤྱིར་བཏང་ལོ་རྒྱུས་སུམ་རྟགས་ཀྱི་ལོ་རྒྱུས་འབད་བ་ཅིན་ད་གནམ་མེད་ས་མེད་མ་འདྲཝ་ཨིན་པས། ད་གང་ཞེས་པ་སྤྱི་སྒྲ་ཡིན་ལ་སྤྱི་སྒྲ་བྱེ་བྲག་ལ་འཇུག་ཟེར། ཏེ་ག་ལས་གོ་ས་ཅི་རུང་ད་ལྟོ་ནཱ་ལུ་སྐྱབས་རྗེ་དགེ་འདུན་རིན་ཆེན་ཁོ་གི་རྩ་བའི་བླ་མ་གང་གིས་ཟེར། ད་རང་གནས་ཁོ་གི་བླ་མ་འདི་གིས་ག་ཅི་མཛད་ཅི་ཟེར་བ་ཅིན་ད་ཁོ་གིས་ཁོང་ལུ་ཆོས་ཕྱག་རྒྱ་ཆེན་པོ་འདི་ཚུ་ངོ་སྤྲོད་གནང་བའི་གི་བཀའ་དྲིན་ཆེ་བའི་གི་ལོ་རྒྱུས་ཨིན་པས་ལགས། མདོར་བསྡུ་བ་ཅིན། རང་གནས་རིག་པ་ཟེར་མི་འདི་ང་བཅས་ར་གི་མདོ་མཚན་ཉིད་ཐེག་པའི་སྐབས་ལུ་ང་བཅས་ཀྱིས་ད་རིགས་ཁམས་བདེ་གཤེགས་སྙིང་པོ་ཟེར་བཤད་མི་འདི་ཨིན་པས་ལགས། རིགས་ཁམས་བདེ་གཤེགས་སྙིང་པོ་ཟེར། ཏེ་སྤྱིར་བཏང་གི་ཡང་སྔགས་ཀྱི་ལོ་རྒྱུས་དང་དེ་ཚུའི་སྐབས་ཨིནམ་བཟུམ་ཅིག་འབད་བ་ཅིན་འཁོར་འདས་ཀྱི་ཆོས་འཁོར་འདས་ཐམས་ཅད་ལ་ཁྱབ་པའི་གི་ཆོས། ཏེ་ང་བཅས་ཀྱིས་ད་གཉུག་མ་གི་སེམས་ཟེར་རུང་འདྲ། ཏེ་ཆོས་ཉིད་དོན་དམ་པ་ཟེར་རུང་འདྲ། དེ་ལས་ཟབ་གསལ་ལྷན་ཅིག་སྐྱེས་པ། ང་བཅས་ཀྱིས་ཟབ་གསལ་ལྷན་ཅིག་སྐྱེས་པ་ད་གདོད་མའི་མགོན་པོ་ཟེར་བཤད་མི་འདི་ད་གང་གིས་རང་གནས་རིག་པ་ཟེར་མི་འདི་ཨ་ནི་ཨིན་པས། ད་ད་ལྟོ་ནཱ་ལུ་ང་བཅས་ཀྱིས་རིགས་ཁམས་བདེ་གཤེགས་སྙིང་པོ་བཟུམ་སྦེ་ལུ་གོ། ག་ལས་གོ་ས་ཅི་རུང་ཕྱག་རྒྱ་ཆེན་པོ་གི་དབང་དུ་བཏང་བ་ཅིན་འདི་གཞིའི་ཕྱག་རྒྱ་ཆེན་པོ་ལམ་ཕྱག་རྒྱ་ཆེན་པོ་འབྲས་བུ་ཕྱག་རྒྱ་ཆེན་པོ་ཟེར་བཞག་པའི་ནང་ནས་ང་བཅས་ཀྱིས་གཞིའི་ཕྱག་རྒྱ་ཆེན་པོ་ཟེར་མི་འདི་བཞག་དོ་བཟུམ་ཅིག་ལུ་རང་གནས་རིག་པ་ཟེར་མི་འདི་གོ་སྟེ་བཞག། ད་དེ་ལས་ཨ་ཙི་ཙི་མ་ཐག་ང་བཅས་ཀྱིས་དཔེ་ཆ་བལྟ་མི་ཨིན་པ་ཅིན་ཏེ་རིགས་ཁམས་བདེ་གཤེགས་སྙིང་པོ་ཟེར་མི་ཅིག་ལུ་ངོས་བཟུང་སྟེ་བཞག་དོ་བཏུབ་པས། ད་ཤེལ་སྒོང་དུ་ཟེརཝ་ད་ལུ་ད་དང་པོ་དཔེ་འདི་ཚར་གཅིག་ཤེས་དགོ་པས། ཤེལ་གྱི་གོང་བུ་ཟེརཝ་ད་ལུ་ང་བཅས་ར་གི་ཤེལ། ཤེལ་གྱི་གོང་བུ་ཟེརཝ་ད་ལུ་ད་ཤེལ་སྦོམ་སྦེ་ཞིནམ་ལས་ད་ཤེལ་གྱི་གོང་བུ་ཟེར་གོང་ཏོ་རིལ་རིལ་སྦེ་ཡོད་རུང་འདྲ། ཤེལ་ལེབ་ལེབ་སྦེ་ཡོད་རུང་འདྲ། ཨ་ནི་ཤེལ་འདི་གི་ནང་ན་ལུ་ད་ཕྱི་ཁ་གི་གཟུགས་འདྲ་མི་འདྲ་ཅིག་རྣམ་པ་སྣ་ཚོགས་ཅིག་ཤར་ནི་འདུག་པ་ལགས། ཨ་ནི་གི་ད་ཤེལ་འདི་གི་ངོ་བོ་ལུ་གྲུབ་སྟེ་ཡོད་ག་ཟེར་བ་ཅིན་ད་ཤེལ་འདི་གི་ངོ་བོ་ལུ་དཔེར་ན་སེམས་ཅན་གྱི་གཟུགས་འདྲ་མི་འདྲ་འདི་ཚུ་གྲུབ་གྲུབ་ཅིག་རྩ་དང་པོ་ལས་ར་མེད། ད་ཤེལ་འདི་ནང་ལུ་མཐོང་མི་འདི་ཤེལ་ཁོ་ར་གི་ངོ་བོ་ལུ་སེམས་ཅན་གྱི་གཟུགས་འདི་ཚུ་མ་གྲུབ། མ་གྲུབ་སྟེ་འབད་ས་ཅི་རུང་འདི་ཚུ་ཏེ་འགོག་མེད་ཅི་ཡང་འཆར་བའི་གཟུགས་བརྙན་འབུམ་ཟེར་ད་ལྟོ་གསུངས་མི་འདི་དོན་དག་འདི་ཨིན་པས། ད་ཨ་ནི་གི་ནང་ན་ལུ་ཤེལ་འདི་གི་ནང་ན་ལུ་གཟུགས་བརྙན་རྣམ་པ་སྣ་ཚོགས་ཅིག་ཤར་ཏེ་འོང་ནི་ཡོད། ད་ནམ་ཅིག་གི་ཚེ་གཟུགས་བརྙན་རྣམ་པ་སྣ་ཚོགས་ཤར་ཏེ་འོང་མི་འདི་དཔེར་ན་མི་གཅིག་གིས་འཁྲུལ་པའི་སེམས་ཀྱིས་འབད་ཞིནམ་ལས་ཤེལ་འདི་གི་ནང་ན་ལུ་གཟུགས་བརྙན་འདྲ་མི་འདྲ་མཐོང་མི་འདི་ཚུ་ག་ར་ངོ་མ་ཨིན་པས་ཟེར་འཛིན་ཏེ་སྡོད་པ་ཅིན་ད་ཁོ་གིས་མཐོང་མི་འདི་རྫུན་མ་ཨིན། ཁོ་རའི་གི་སེམས་ཀྱི་ནང་ན་ལས་འདི་ཁོ་གིས་འདི་ཐད་རི་བ་རི་ངོ་མ་ཨིན་ཟེར་ཚོར་མ། དོན་དག་ངོ་མ་འདི་ཁོ་གིས་མཐོང་མི་འདི་ངོ་མ་རྫུན་མ་མཐོང་མི། ཤེལ་འདི་གི་ནང་ན་ལུ་སེམས་ཅན་འདི་ཚུ་གི་གཟུགས་འདྲ་མི་འདྲ་འདི་གྲུབ་གྲུབ་ར་མེད། ད་མི་གཞན་མི་ཅིག་འོང་སྦེ་འབད་ཞིནམ་ལས་དེ་ནང་ལུ་ཡོད་མི་འདི་ཚུ་ཁྱོད་ཀྱིས་མཐོང་མི་འདི་རྫུན་པ་ཨིན་ཟེརཝ་ད་ལུ་དེ་ལས་ངོ་མ་འདི་ལུ་ཁོ་གིས་ངོ་སྤྲོད་རྐྱབ་སྟེ་གནངམ་ཨིན་པས། དཔེ་ཨ་ནི་གི་འགྲོས་བཟུམ་འབད་ཞིནམ་ལས་ད་ལྟོ་ནཱ་ལུ་ང་བཅས་ཀྱིས་གང་གིས་རང་གནས་རིག་པའི་ཤེལ་སྒོང་དུ་ཟེརཝ་ད་ལུ་ང་བཅས་ཀྱི་ངོ་བོ་འདི་སེམས་ཀྱི་ངོ་བོ་ཡེ་གདོད་མ་ཉིད་ནས་རྣམ་པར་དག་པ་ཟེར་ཀ་དག་ཟེར་གསུངས་དོ་བཟུམ་འབད་ཞིནམ་ལས་ཨིན་པས། ད་ཨ་ནི་གུ་ལུ་ང་བཅས་ཀྱི་ད་སེམས་ཁོ་རའི་གི་ངོ་བོ་ལུ་གྲུབ་སྟེ་མེད་དེ་འབད་ས་ཅི་རུང་རྐྱེན་གློ་བུར་འཁྲུལ་པའི་གི་རྐྱེན་གྱིས་འབད་ཞིནམ་ལས་དེ་ལས་ང་བཅས་ཀྱི་སྣང་ཚུལ་རྣམ་པ་སྣ་ཚོགས་ཅིག་འཁོར་འདས་ཀྱི་ཆོས་ཐམས་ཅད་ཀྱི་སྣང་ཚུལ་འདྲ་མི་འདྲ་རྣམ་པ་སྣ་ཚོགས་ཅིག་སྣང་སྟེ་ཡོད། ཨ་ནི་འདི་གི་གཟུགས་བརྙན་འབུམ་ཟེར། དཔེར་ན་ད་ཅི་ཞུ་དོ་བཟུམ་སྦེ་ཤེལ་གྱི་གོང་བུ་འདི་ལུ་གཟུགས་བརྙན་རྣམ་པ་སྣ་ཚོགས་ཅིག་ཤར་དོ་བཟུམ་སྦེ་ཞིནམ་ལས་ང་བཅས་ཀྱི་སེམས་ཀྱི་ངོ་བོ་ལུ་གྲུབ་སྟེ་མེད་དེ་འབད་ས་ཅི་རུང་གློ་བུར་གྱི་རྐྱེན་གྱིས་འབད་ཞིནམ་ལས་ད་ང་བཅས་ཀྱི་སེམས་འདི་གི་ཐོག་ལུ་རྣམ་རྟོག་གནམ་མེད་ས་མེད་འདྲ་མི་འདྲ་རྣམ་པ་སྣ་ཚོགས་ཅིག་ཡོད། ཨ་ནི་གཉིས་མེད་དབྱིངས་སུ་བསྡོམས་པའི་བཀའ་དྲིན་ཅན་ཟེརཝ་ད་ལུ་ད་ད་ཅི་ཤེལ་འདི་གི་ནང་ན་ལུ་འཆར་མི་གི་གཟུགས་བརྙན་འདི་ཚུ་རྒྱུ་དང་རྐྱེན་རྫས་དང་སྔགས་ལུ་བརྟེན་ཞིནམ་ལས་ཤར་ཏེ་མ་གཏོགས་གཅིག་པོ་ལུ་དེ་ལུ་ཤེལ་འདི་གི་ངོ་བོ་ལུ་དེ་གྲུབ་གྲུབ་མེད་ཟེར་ངོ་སྤྲོད་གནང་དོ་བཟུམ་སྦེ་ཞིནམ་ལས་ང་བཅས་ཀྱི་ད་ཁོ་རའི་གི་འཁྲུལ་པའི་རྐྱེན་གྱིས་འབད་ཞིནམ་ལས་ཆོས་ཐམས་ཅད་ངོ་བོ་རང་བཞིན་གྱིས་མ་གྲུབ་སྟོང་པ་ཉིད་ཨིན་ཏེ་འབད་ས་ཅི་རུང་དེ་ཚུ་ལུ་བདེན་པར་འཛིན་པའི་གི་ང་བཅས་ཀྱི་བདེན་འཛིན་གྱི་དང་མཚན་འཛིན་གྱི་བློ་དེ་ཚུ་ད་མེད་པར་འབད་ཞིནམ་ལས་ཆོས་ཐམས་ཅད་སྟོང་པ་ཉིད་ཨིན་ཟེར་བླ་མ་གིས་ངོ་སྤྲོད་གནང་མི་གི་ད་བཀའ་དྲིན་དེ་བླ་མ་མཁྱེན་ནི་དེ་གིས་ཏེ་གཉིས་མེད་དབྱིངས་སུ་བསྡོམས་པའི་བཀའ་དྲིན་ཅན་ཟེར་གསུངས་མི་འདི་དེ་ཨིན་པས། ད་མཚུངས་མེད་རིགས་ཀྱི་བདག་པོ་གཙུག་ན་མཆོད་ཟེར། ད་རིགས་ཀྱི་བདག་པོ་ད་མཚུངས་པ་མེད་ཟེར་ད་འགྲན་པ་མེད་པ། ད་རིགས་ཀྱི་བདག་པོ་རིགས་ཀྱི་བདག་པོ་ད་རང་གི་རྩ་བའི་བླ་མ་དེ་གཙུག་ན་མཆོད་ཟེར། ང་བཅས་ར་གི་གཟུགས་ཀྱི་མཐོ་ཤོས་སྤྱི་བོའི་གཙུག། ད་སྤྱི་བོའི་གཙུག་གིས་འབད་ཞིནམ་ལས་ཡར་གུས་ཞབས་བསྟེན་པའི་གི་དོན་དག་ཞུ་མི་མཚུངས་མེད་རིགས་ཀྱི་བདག་པོ་གཙུག་ན་མཆོད་ཟེར། ད་དེ་གི་འགྲེལ་བཤད་ཨ་ནེམ་ཅིག་སྦེ་བཞག་གེ། ད་དེ་གི་སྐོར་ལས་བཤད་དགོ་པ་ཅིན་ཏེ་དང་པ་བཤད་ཡང་མ་ཚུགསཔ་ཅིག། ཏེ་གལ་སྲིད་བཤད་དེ་འབད་ས་ཅི་རུང་ད་ང་བཅས་ཀྱིས་ད་དུས་ཚོད་ལེ་ཤ་འགོར་ནི་ཅིག་ཨིན་པས། གང་ཞིག་དྲན་པས་ཚ་གདུང་ཀུན་སེལ་བའི། བསྟན་བཅོས་མགྲིན་པའི་གྲིབ་བསིལ་ཟླ་མེད་པ། རིན་ཆེན་རྣམ་གསུམ་གྲགས་པའི་གདུགས་དཀར་པོ། གཏན་གྱི་སྐྱབས་སུ་ཤེས་པས་བླ་ན་བསྟེན་ཟེར། ད་དེ་གི་དཀོན་མཆོག་གསུམ་ལུ་མཆོད་པ་ཕུལཝ་ཨིན་པས། སྟོན་པ་བླ་མེད་སངས་རྒྱས་རིན་པོ་ཆེ། སྐྱོབ་པ་བླ་མེད་དམ་ཆོས་རིན་པོ་ཆེ། འདྲེན་པ་བླ་མེད་དགེ་འདུན་རིན་པོ་ཆེ་ཟེར་གསུངས་དོ་བཟུམ་སྦེ་ང་བཅས་ཀྱིས་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ལུ་མཆོད་པ་ཕུལཝ་ཨིན་པས། ཚ་ཚར་རྣམ་འདྲེན་རྒྱུ་སྐར་སྟོང་གི་དབུས། འཛུམ་འཛུམ་ཐུགས་རྗེ་ཡིས་ཟེར་ཐམས་ཅད་ལས། ལྷག་ལྷག་འབར་བ་ཤཱཀྱའི་བསྟན་པ་ནི། ཡང་ཡང་ཡིད་མཁའ་འགྲོ་རྣམས་དགེ་ལེགས་སྩོལ་ཟེར། ཏེ་སངས་རྒྱས་ཤཱཀྱ་ཐུབ་པ་ལུ་མཆོད་པ་བརྗོད་པའི་གི་ཚིག་ཨིན་པས། ཨོ་ད་ནི་ཚིགས་བཅད་རྟགས་ཀྱི་ཚིགས་བཅད་དེ་ད་འགྲེལ་བཤད་མདོར་བསྡུས་ཅིག་རྐྱབ་སྟེ་ཕུལ་ད་གེ་ལགས། ད་རུང་ལ་ལུ་ཅིག་ང་བཅས་ར་དཔེ་ཆ་གི་ཐོག་ལས་ལྷག་སྟེ་གཟིགས་མི་ཡོད་པ་ཅིན་ཏེ་ད་རུང་ཨ་ཙི་རེ་ནི་འབད་ནི་མས། ད་གང་ཞིག་དྲན་པས་ཚ་གདུང་ཀུན་སེལ་ཡིད་བརྟན་ཅིང་དྲན་པའི་གྲིབ་བསིལ་ཟླ་མེད་པ། རིན་ཆེན་སྣ་ཚོགས་གྲགས་པའི་གདུགས་དཀར་པོ། གཏན་གྱི་སྐྱབས་སུ་ཤེས་པས་ལག་ན་གཏད་ཟེར་མི་དེ་གི་ཚིག་དེ་ད་དང་པོ་དཔེ་ཅིག་ཞུ་བ་ཅིན་ང་བཅས་ཉིམ་གནམ་མེད་ས་མེད་ཉིམ་ཤུགས་སྦེ་ཤར་སྦེ་སྦེ་ཉིམ་གྱི་ཚབ་ཚུད་སྡོད་པའི་སྐབས་དེ་ནང་ལུ་ད་ང་བཅས་ཀྱི་མགུ་ལས་མར་ལུ་གདུགས་དཔེར་ན་ཉི་གདུགས་བཟུམ་ཏེ་གདུགས་སྦོམ་ཅིག་སྤུབས་སྦེ་སྡོདཔ་བཟུམ་ཅིག་འབད་བ་ཅིན་ཏེ་ཉི་མའི་གི་དྲོད་དེ་ཨ་ནི་གིས་མར་རེག་མ་བཅུག་པར་ཏེ་ང་བཅས་བསིལ་ཏོང་ཏོ་སྦེ་ཤར་ནང་ལུ་ད་ཅི་ཚདཔ་ཚ་སྦེ་སྡུག་བསྔལ་མྱོང་སྟེ་སྡོད་མི་སྡུག་བསྔལ་དེ་ག་ར་ཕར་སངས་ཞིནམ་ལས་ཏེ་བསིལ་ཏོང་ཏོ་སྦེ་ང་བཅས་ཀྱིས་བདེ་བ་དེ་ཚུ་ཚུར་ཐོབ་ཞིནམ་ལས་སྡོད་ནི་ཨིན་པས། ཨ་ནི་དེ་དཔེ་ཨིན་ལགས། དཔེ་ཨ་ནི་བཟུམ་སྦེ་ང་བཅས་འཁོར་བ་ནང་ལུ་སྡུག་བསྔལ་མྱོང་འཁོར་བའི་སྡུག་བསྔལ་གྱིས་བཟོད་མ་ཚུགས་པར་སྡོད་པའི་སྐབས་དེ་ནང་ལུ་ད་སངས་རྒྱས་ཆོས་དང་དགེ་འདུན་ད་དཀོན་མཆོག་གསུམ་ཨིན་པས། ཨ་ནི་དཀོན་མཆོག་གསུམ་གྱིས་ང་བཅས་ལུ་སྐྱབས་མཛད་སྦེ་འབད་ཞིནམ་ལས་ད་ཁོང་གིས་སྐྱབས་མཛད་པ་ལ་བརྟེན་ཞིནམ་ལས་ང་བཅས་ད་མར་འཁོར་བ་དང་ངན་སོང་གི་ཚ་བའི་སྡུག་བསྔལ་དེ་ལས་གྲོལ་ནི་ཨིན་པས། ཚ་གྲང་བཀྲེས་སྐོམ་གྱི་སྡུག་བསྔལ་ལས་གྲོལ་ནི་ཨིན་པས། ད་ཚ་གྲང་བཀྲེས་སྐོམ་གྱི་སྡུག་བསྔལ་ལས་གྲོལཝ་ད་ལུ་བདེ་བ་དེ་ང་བཅས་ལུ་ཐོབ་ནི་ཨིན་པས། ཨ་ནི་དཔེ་དོན་སྦྱར་ས་དེ་ཨ་ནི་སྦེ་ཨིན་པས། ད་ཚིག་ཁོ་རའི་གི་གོ་བ་འབད་བ་ཅིན་གང་ཞིག་དྲན་པས་ཟེརཝ་ད་ལུ་དཀོན་མཆོག་གསུམ་པོ་གང་ཞིག་དྲན་པས་ཟེར། ད་སངས་རྒྱས་ཆོས་དང་དགེ་འདུན་དེ་དཀོན་མཆོག་གསུམ་གང་ཞིག་ཟེར། ད་ང་བཅས་ཆ་ཁྱབ་ཀྱི་སེམས་ཁར་དྲན་པ་ཅིན་ཟེར། ད་དེ་གི་དྲན་པའི་དེ་གི་མཐུ་ལུ་བརྟེན་ཞིནམ་ལས་ཚ་གདུང་ཀུན་སེལ་ཡོད་ཟེརཝ་ད་ལུ་དཔེ་ཡི་སྐབས་དེ་ནང་ལུ་གདུགས་དེ་གིས་ང་བཅས་ཀྱི་ཚད་པའི་གདུང་བ་དེ་སེལ་དོ་བཟུམ་སྦེ་དོན་གྱི་སྐབས་ལུ་དཀོན་མཆོག་གསུམ་ལུ་སྐྱབས་འཚོལ་དཀོན་མཆོག་གསུམ་དྲནམ་ཙམ་ཅིག་གིས་ང་བཅས་འཁོར་བ་ནང་གི་ཚ་གྲང་བཀྲེས་སྐོམ་གྱི་སྡུག་བསྔལ་དེ་ཚུ་ཕར་སེལ་བཏང་མི་ཟེར། ག་གིས་སེལ་སྨོ་ཟེར་བ་ཅིན་ད་དེ་ནང་ལས་མར་སྟོན་པ་དང་སྐྱོབ་པ་ཆོས་དང་འདྲེན་པ་དགེ་འདུན་ཨ་ནི་གསུམ་གྱིས་སེལ་ཡི་ཟེར། ད་གྲིབ་བསིལ་ཟླ་མེད་པ་ཟེརཝ་ད་ལུ་རང་ཚབ་ཚུད་སྡོད་པའི་སྐབས་དེ་ནང་ལུ་རང་གི་མགུ་ལས་མར་ལུ་གྱིབ་མ་ཕོག་མི་དེ་གནམ་མེད་ས་མེད་བཀའ་དྲིན་ཆེ་དྲགས་འབད་ནི་དེ་གིས་ཁོ་ལས་དྲགཔ་གཞན་མེད་ཟེར་དོན་དག་མེན། ད་གདུགས་དེ་གིས་རང་ལུ་གནམ་མེད་ས་མེད་ཕན་ཐོགས་ཆེ་དྲགས་འབད་ནི་དེ་གིས་ད་རང་ལུ་ཟླ་མེད་ཟེར། དེ་གིས་འགྲན་ཟླ་མེད་ཟེར། དེ་བཟུམ་སྦེ་ང་བཅས་སེམས་ཅན་དེ་ཚུ་འཁོར་བ་ནང་ལུ་སྡུག་བསྔལ་མྱོང་སྟེ་སྡོད་པའི་སྐབས་སུ་འཁོར་བའི་སྡུག་བསྔལ་ལས་གྲོལ་བའི་གི་སྐྱབས་མཛད་མི་དེ་སངས་རྒྱས་ཆོས་དང་དགེ་འདུན་གསུམ་པོ་དེ་ལས་ལྷགཔ་གཞན་མེད་ཟེར་དོན་དག་མེན། ཟླ་མེད་པ་ཟེར་ང་ལས་ཁོང་གསུམ་དང་འགྲན་ཟླ་འབད་ཚུགས་པའི་གི་ཁོང་གསུམ་དང་འདྲ་འདྲ་འབད་ཚུགས་པའི་གི་ནུས་པ་དེ་ད་ཆོས་གཞན་དང་སྟོན་པ་གཞན་ལུ་མེད་ཟེར་དོན་དག་ཨིན་པས། ད་གྲིབ་བསིལ་ཟླ་མེད་པ་ཟེར། ད་རིན་ཆེན་རྣམ་པ་གསུམ་ཟེརཝ་ད་ལུ་ད་རིན་ཆེན་རྣམ་པ་གསུམ་དེ་ད་རིན་པོ་ཆེ་ཟེར་རྒྱ་གར་གྱི་སྐད་ནང་ལུ་རཏྣ་ཨིན་པས། བོད་སྐད་ནང་ལུ་བསྒྱུརཝ་ད་ལུ་རིན་ཆེན་ཨིན་པས། ད་རིན་ཆེན་ཟེར་མི་དེ་གནམ་མེད་ས་མེད་གོང་སྦོམ་ཟེར་བའི་དོན་དག་ཨིན་པས། ད་ང་བཅས་ར་ཕལ་སྐད་ནང་འབད་བ་ཅིན། དཔེར་ན་རྒྱུ་ཅ་ལ་གསེར་དངུལ་གཡུ་བྱུ་རུ་མུ་ཏིག་རྡོ་རྗེ་ཕ་ལམ་དེ་ཚུ་གོང་སྦོམ་སྣང་ཆེ་དྲགས་སྦེ་བརྩི་དོ་བཟུམ་སྦེ་ད་དེ་ཚུ་དཀོན་དྲགས་གནམ་མེད་ས་མེད་དཀོན་དྲགས་ཨིན། ད་དེ་ཨ་ནི་བཟུམ་སྦེ་ཞིནམ་ལས་ང་བཅས་ཀྱི་སངས་རྒྱས་ཆོས་དང་དགེ་འདུན་ཟེར་མི་དེ་གནམ་མེད་ས་མེད་དཀོན་དྲགས་འབད་ནི་དེ་གིས་དེ་ལུ་རིན་པོ་ཆེ་རྣམ་པ་གསུམ་ཟེར། ད་འགྲེལ་བཤད་རྐྱབ་སྟེ་ཏེ་ལེ་ཤ་དུས་ཚོད་འགྱོ་ནི་ཨིན་པས། རིན་ཆེན་རྣམ་པ་གསུམ་དུ་གྲགས་པའི་གདུགས་དཀར་པོ་ཟེར། ད་གདུགས་དཀར་པོ་ཟེར་མི་དེ་ད་ཅི་ང་བཅས་ཀྱི་ཚ་གདུང་གཅོད་པའི་གི་གདུགས་དཀར་པོ། ད་ལྟོ་གི་རིན་ཆེན་རྣམ་པ་གསུམ་པོ་དེ་ང་བཅས་ཀྱི་སྲིད་པའི་ཚ་གདུང་གཅོད་པའི་གི་འཁོར་བ་དང་ངན་སོང་གི་སྡུག་བསྔལ་ལས་སྐྱོབ་པའི་གི་གདུགས་དཀར་པོ། ད་གཏན་གྱི་སྐྱབས་སུ་ཤེས་པས་ལག་ན་གཏད་ཟེརཝ་ད་ལུ་ད་དཀོན་མཆོག་གསུམ་པོ་དེ་ང་བཅས་ར་གི་འཇིག་རྟེན་པའི་གི་ལྷ་དེ་ཚུ་ལུ་སྐྱབས་མ་འཚོལ་བར་དཀོན་མཆོག་གསུམ་པོ་དེ་ང་བཅས་ར་གཏན་གྱི་སྐྱབས་དེ་རྣམ་པ་དུས་དང་རྣམ་པ་ཀུན་ཏུ་ང་བཅས་ཀྱི་སྐྱབས་མཛད་མི་ཨིན་ཟེར། དེ་ལུ་ང་བཅས་ཀྱིས་ཡིད་ཆེས་དང་ཉེ་རིང་དེ་བསྐྱེད་པའི་གི་ཐོག་ལས་འབད་ཞིནམ་ལས་ཁོང་ང་བཅས་ཀྱི་སྐྱབས་གནས་ཨིནམ་འབད་ཞིནམ་ལས་ང་བཅས་ཀྱིས་ཧ་གོ་དགོ་ཟེར། ད་སྐྱབས་སུ་ཤེས་པས་ཟེར། ད་སྐྱབས་གནས་ཨིན་ཟེར་བ་ཙམ་ཅིག་གིས་མི་བཏུབ་པར་ཞིནམ་ལས་སངས་རྒྱས་ཆོས་དང་དགེ་འདུན་དེ་ང་བཅས་ཀྱི་དཀོན་མཆོག་ཨིན་ཟེར་བཞག་པ་ཙམ་ཅིག་གིས་མི་བཏུབ་པར་དེ་ལག་ན་གཏད་ཟེར། ད་དེ་གི་དབུ་འཕང་ཡར་བསྟོད་དགོ་ཟེར། ད་དེ་ཚུ་ལུ་གུས་ཞབས་བསྐྱེད་དེ་ཚུ་ཡར་མཐོ་ས་སྦེ་བཞག་དགོ་པའི་གི་དོན་དག་ཨིན་པས་ལགས། ཚ་ཚ་རྣམ་འདྲེན་འཇུག་སྒོར་སྟོང་གི་ཡིད། འཛུམ་འཛུམ་ཐུགས་རྗེ་ཡིད་སྲིད་འཛུམ་པ་ལས་ཟེར། ད་དེ་རྒྱན་བཟུམ་ཅིག་འབད་བ་ཅིན་ད་དེ་ཚུ་ཡར་ལས་མར་འགོ་ལས་མར་གྱི་མཆོད་བརྗོད་དེ་ཚུ་ག་ར་ང་བཅས་ར་སྙན་ངག་གི་རྒྱན་ད་གཟུགས་ཅན་གྱི་རྒྱན་དང་དེ་བཟུམ་སྦེ་མར་སྙན་ངག་ལེའུ་གསུམ་པའི་གི་ད་གཟུགས་ལྡན་གྱི་རྒྱན་དེ་ཚུ་ཨིན་པས། ད་ལྟོ་ནཱ་ཚ་ཚ་རྣམ་འདྲེན་འཇུག་སྒོར་སྟོང་གི་ཡིད་ཟེར་མི་དེ་ད་སྙན་ངག་ལེའུ་གསུམ་པའི་སྐབས་སུ་གཟུགས་ལྡན་གྱི་རྒྱན་ཟེར་མི་དེ་གི་ཐོག་ལས་འབད་ཞིནམ་ལས་ཏེ་བསྟོད་པ་རྐྱབ་སྟེ་གནང་གནངམ་ཨིན་པས། བསྟོད་པ་ཕུལ་ས་གི་གཞི་དེ་ད་སངས་རྒྱས་བཅོམ་ལྡན་འདས་ལུ་ཨིན་པས། ད་དེ་ཡང་ཚ་ཚ་རྣམ་འདྲེན་འཇུག་སྒོར་སྟོང་གི་ཡིད་ཟེརཝ་ད་ལུ་ཡར་ནམ་མཁའ་ལུ་སྐརམ་དེ་ཚུ་ང་བཅས་ཀྱིས་བལྟ་བའི་སྐབས་དེ་ནང་ལུ་ཚར་ཚར་ཟེར་གནམ་མེད་ས་མེད་འཇའ་ཆི་ཆི་སྦེ་ཞིནམ་ལས་མཐོང་ནི་ཨིན་པས་ལགས། ཏེ་རྒྱལ་དེ་ཚུ་འཇའ་ཆི་ཆི་བལྟཝ་ད་ལུ་འོད་ཆེམ་ཆེམ་སྦེ་འཇའ་ཆི་ཆི་སྦེ་མཐོང་ནི་ཨིན་པས། ཨ་ནི་དེ་རྒྱུ་སྐར་ཟེར་སྐར་མ་ལུ་གོ་ནི་ཨིན་པས་ལགས། ད་ཨ་ནི་སྐརམ་དེ་ཚུ་ལྟེམ་ལྟེ་སྦེ་ཤར་ཏེ་སྡོད་པའི་གི་སྦུག་ལུ་སྐརམ་དེ་ཚུ་འོད་ཆེ་སྦེ་ཞིནམ་ལས་ཟླཝ་དེ་ཤར་ཏེ་འོངམ་ད་ལུ་སྐརམ་དེ་ཚུ་ལས་ཟླཝ་དེ་སྦོམ་ཆུང་ལས་འབད་རུང་འོད་ལས་འབད་རུང་ད་ཨ་ནི་སྐརམ་དེ་ད་གནམ་མེད་ས་མེད་འཇའ་ཆི་ཆི་སྦེ་མཐོང་ནི་ཨིན་པས་ལགས། དཔེ་དེ་བཟུམ་སྦེ་ རྣམ་འདྲེན་འཇུག་སྐོར་གཏོང་གི་ཡིན་ཟེརཝ་ད་ལུ་རྣམ་འདྲེན་ཟེར་མི་འདི་སྔོན་མ་ལས་བྱོན་པའི་གི་སངས་རྒྱས་དང་མ་འོངས་པ་ན་བྱོན་ནི་གི་སངས་རྒྱས་འདི་ཚུ་ཨིན་པས། ད་ཨ་ནི་སངས་རྒྱས་འདི་ཚུ་གི་གྲས་ལས་ཏེ་ད་ལྟོ་ཐབས་མཁས་ལ་ཐུགས་རྗེ་ཆེན་པོ་མེད་པ་འདི་སངས་རྒྱས་བཅོམ་ལྡན་འདས་ཨིན། ཏེ་ཁོ་སེམས་ཁར་དྲན་དགོ་ཟེར་གྱི་དོན་དག་ཨིན་པས། ད་ཚིག་ཁོ་ར་གི་གོ་བ་བཟུམ་ཅིག་འབད་བ་ཅིན་ཏེ་མཚར་མཚར་ཟེར་མི་འདི་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ཏེ་ཡ་མཚན་ཆེ་ཟེར་ངོ་མཚར་ཚ་ཟེར་འབད་རུང་བཏུབ། ཡང་ན་ང་བཅས་ཀྱིས་ལྟ་བའི་སྐབས་འདི་ནང་ལུ་མ་འདྲཝ་ཅིག་འབད་ཞིན་ན་ཡུལ་འདི་ཚུ་མ་འདྲཝ་སྦེ་མཐོང་མི་གི་དོན་དག་ཨིན། ད་རྣམ་འདྲེན་ཟེར་མི་འདི་སངས་རྒྱས་ལུ་གོ་ཡི། རྒྱུ་སྐར་ཟེར་མི་འདི་ནམ་མཁའ་གི་སྐརམ་ལུ་གོ་ཡི། ད་ཨ་ནི་སངས་རྒྱས་འདི་ཚུ་གྱངས་ཁ་མང་ནི་འདི་གིས་ནམ་མཁའ་ལུ་སྐརམ་འདི་གྱངས་ཁ་མང་མི་འདི་ལུ་ད་དེ་ལུ་དཔེ་བཞག་བཞགཔ་ཨིན་པས། རྣམ་འདྲེན་རྒྱུ་སྐར་གཏོང་གི་ཡོད་ཟེར། ད་འཛུམ་འཛུམ་ཐུགས་རྗེའི་འོད་ཚོགས་ཐམས་ཅད་ལས་ཟེརཝ་ད་ལུ་ད་ནམ་མཁའ་ལུ་སྐརམ་འདི་ཚུ་ལེ་ཤ་ཤར་བའི་སྐབས་འདི་ནང་ལུ་སྐརམ་འདི་ཚུ་ལུ་འོད་ཟེར་ག་དེམ་ཅིག་འཕྲོ་དོ། དཔེ་དེ་བཟུམ་སྦེ་སངས་རྒྱས་འདི་ཚུ་གི་ཐུགས་རྗེ་གི་བྱིན་རླབས་ག་དེམ་ཅིག་ཡོད། ད་དེ་ཚུ་ནང་ལས་ཐུགས་རྗེ་གི་བྱིན་རླབས་ཆེ་ཤོས་འདི་སངས་རྒྱས་བཅོམ་ལྡན་འདས་ཨིན་པའི་གི་དོན་དག་ཨིན་པས། འཛུམ་འཛུམ་ཐུགས་རྗེའི་འོད་ཚོགས་ཐམས་ཅད་ལས། ལྷག་ལྷག་འབར་བ་ཟེརཝ་ད་ལུ་སྐརམ་ཆ་ཁྱབ་ཀྱི་གྲས་ལས་འོད་ཆེ་ཤོས་འདི་ཟླ་བ། ད་རྣམ་འདྲེན་སྟོང་ཟེར་སངས་རྒྱས་སྟོང་ཟེར་བསྐལ་བཟང་གི་སངས་རྒྱས་སྟོང་རྩ་བྱོན་མི་གི་ནང་ན་ཡང་ང་བཅས་སྙིགས་མ་ལྔ་ཡི་མི་མཇེད་འཇིག་རྟེན་གྱི་ཞིང་འདི་ནང་ལུ་བཀའ་དྲིན་ཆེ་ཤོས་འདི་ད་སངས་རྒྱས་ཤཱཀྱ་ཐུབ་པ་འབད་ནི་འདི་གིས་ལྷག་ལྷག་འབར་བ་ཟེར་དེ་ནང་ལས་ཡང་ཁྱད་དུ་འཕགས་པ་སྟོན་པའི་གི་དོན་དག་མས། ད་འདི་ག་སྨོ་ཟེར་བ་ཅིན་སངས་རྒྱས་ཤཱཀྱ་ཐུབ་པ་ཨིན་ཟེར། ལྷག་ལྷག་འབར་བ་ཤཱཀྱའི་ཟླ་བ་ནི་ཟེར། སངས་རྒྱས་ཤཱཀྱ་ཐུབ་པ་དེ་ཟླ་བའི་གཟུགས་སུ་བཀོད་བཀོདཔ་ཨིན་པས། ལྷག་ལྷག་འབར་བ་ཤཱཀྱའི་ཟླ་བ་ནི་ཟེར། ཡང་ཡང་ཡིད་མཁར་དྲན་ནོ་དགེ་ལེགས་སྩོལ་ཟེར། ཏེ་ལོག་ཅི་ལོག་ཅི་ར་སེམས་ཁར་དྲན་དོ་ཟེར། དཔེར་ན་ཟླཝ་འདི་ཡང་ནམ་མཁའ་ལུ་ལོག་ཅི་ལོག་ཅི་ར་ཤར་དོ་བཟུམ་སྦེ་ཞིནམ་ལས་སངས་རྒྱས་ཤཱཀྱ་ཐུབ་པ་ཁྱོད་ཀྱི་བཀའ་དྲིན་འདི་ལོག་ཅི་ལོག་ཅི་ར་ང་བཅས་ཀྱི་ད་སེམས་ཀྱི་ནམ་མཁའ་ལུ་དྲན་དོ་ཟེར་དོན་དག་ཨིན་པས། ད་དགེ་ལེགས་སྩོལ་ཟེར་མི་འདི་གིས་སངས་རྒྱས་བཅོམ་ལྡན་འདས་ཁྱོད་ཀྱི་བཀའ་དྲིན་དང་ཁྱོད་ཀྱི་སྐུ་གསུང་ཐུགས་ཀྱི་ཡོན་ཏན་འདི་ཚུ་སེམས་ཁ་ལུ་དྲན་དོ་ཟེར། སངས་རྒྱས་བཅོམ་ལྡན་འདས་ཁྱོད་ཀྱི་ཐུགས་རྗེས་གཟིགས་ཞིནམ་ལས་ང་བཅས་ཀྱི་ད་དགེ་ལེགས་སྩོལ་ཟེརཝ་ད་ལུ་ད་ང་བཅས་ལམ་ཡང་དག་པ་ལུ་བཀོད་གནང་ཟེར་གྱི་དོན་དག་བཟུམ་ཅིག། མཆོག་གི་དངོས་གྲུབ་ང་བཅས་ལུ་གནང་ཟེར་གྱི་དོན་དག་ཞུཝ་ཨིན་པས་ལགས། ལགས་སོ། ད་ནཱ་བཞག་དགོ་ནི་ཨིན་པས་ལགས། ད་ཙི་ཙི་འགྲེལ་བཤད་ཅིག་མ་རྐྱབ་རུང་མ་བཏུབ་ཅིག། ད་དེ་གི་ལོ་རྒྱུས་ར་ཁ་རོ་ཁ་རེ་ཞུ་སྡོདཔ་ད་ཧ་ལམ་ཅིག་ད་ང་བཅས་ཆོས་རྒྱུན་ནང་ར་དུས་ཚོད་ལེ་ཤ་འགོར་ནི་ཨིན་པས། ད་ཨིན་རུང་ཁྱད་མིན་འདུག། ད་ང་བཅས་ལྷོད་ལྷོད་སྦེ་ནཱ་ལས་མར་ཨ་ཙི་རེ་ཨ་ཙི་རེ་འབད་ཞིནམ་ལས་ཏེ་ཆོས་རྒྱུན་འདི་མར་མཇུག་བསྡུ་ཚུགས་ལགས། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ནས། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག།